བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་འཕྲིན་ལས་སྒྲོལ་མ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་བཀག་དམ་འདི་ད་རུང་ར་ཟླཝ་དྲུག་གི་རིང་འཕྲོ་མཐུད་དེ་ལག་ལེན་འཐབ་ནི་ཨིན་མས། དུས་ཅི་ལས་འགོ་བཙུགས་ཏེ་སློབ་རིམ་10པ་དང་12པའི་སློབ་ཕྲུག་ཚུ་གིས་མོ་བཏབ་ཀྱི་ཆོས་རྒྱུགས་ཚུ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བཟོ་ཡོད་མི་འབྲི་ཤོག་ཚུ་བརྒྱུད་དེ་བཀོད་དགོཔ་ཨིན་མས། བློན་ཆེན་གྱིས་གསུངས་མི་ནང་གཞུང་གིས་དབང་བའི་ལས་སྡེ་ཚུ་ལུ་དངུལ་ཕོགས་ཡར་སེང་གི་ཐད་ཁར་མགྱོགས་པ་ར་གསལ་བསྒྲགས་འབད་འོང་ཟེར་ཨིན་མས། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་བཀག་དམ་འདི་ད་རུང་ར་ཟླཝ་དྲུག་གི་རིང་འཕྲོ་མཐུད་དེ་ལག་ལེན་འཐབ་ནི་ཨིན་མས། ཨིན་རུང་ད་རེས་ཀྱི་སྐབས་དངུལ་རྩིས་ལྷན་ཁག་གིས་རྒྱལ་གཞུང་དངུལ་ལས་དབང་འཛིན་དང་ཕྱག་བསྟུན་གྲོས་འབད་ཞིནམ་ལས་ནང་འདྲེན་བཀག་དམ་འདི་གིས་ཐོ་ཕོག་སྟེ་ཡོད་མི་སྣུམ་འཁོར་གྱི་ཚོང་ལཱ་འཐབ་མི་ཚུ་གི་དོན་ལུ་རྒུད་གསོའི་ཐབས་ཤེས་ཚུ་ཡང་གསལ་བསྒྲགས་འབད་ཡོདཔ་ཨིན་མས། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་བཀག་དམ་འདི་ན་ཧིང་སྤྱི་ཟླ་8པའི་ནང་ལས་ལག་ལེན་འཐབ་ནི་འགོ་བཙུགས་ཡོདཔ་ཨིན། ཏེ་འདི་ཡང་རྒྱལ་ཁབ་ནང་ཕྱི་དངུལ་གྱི་གསོག་འཇོག་མར་ཕབ་འགྱོ་དོ་ཡོད་མི་འདི་བཀག་ནིའི་དོན་ལུ་ཐབས་ཤེས་ཅིག་སྦེ་ལག་ལེན་འཐབ་ཡོདཔ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱི་ཟླ་རིམ་རྩིས་དཔྱད་ཀྱི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ཕྱི་དངུལ་གསོག་འཇོག་འདི་དུས་ཅི་སྤྱི་ཟླ་5པའི་ནང་ཡུ་ཨེསི་ཌོ་ལར་ས་ཡ་550དེ་ཅིག་གུ་བུད་ཡོདཔ་སྦེ་ཨིནམ་ད་དེ་ཡང་ལོ་གཅིག་དེ་ཅིག་གི་ནང་ཡུ་ཨེསི་ཌོ་ལར་ས་ཡ་250ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་མས། ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་སྣུམ་འཁོར་གྱི་ཚོང་ལཱ་འབད་མི་ཚུ་གིས་ང་བཅས་རྒྱང་བསྒྲགས་ལུ་སྣུམ་འཁོར་ནང་འདྲེན་འདི་ཆ་ཤས་ཅིག་ཡངས་ཆག་གཏང་དགོཔ་སྦེ་བཤད་དེ་ཡོདཔ་ཨིན། ཏེ་ནང་འདྲེན་བཀག་དམ་འདི་འཕྲོ་མཐུད་དེ་ར་ལག་ལེན་འཐབ་པ་ཅིན་སྣུམ་འཁོར་གྱི་ཚོང་ལཱ་འབད་མི་ཚུ་གིས་ཁོང་གི་ལཱ་འབད་མི་ཚུ་གཡོག་ནང་ལས་བཏོན་བཏང་ནི་སྦེ་ཡོདཔ་ཨིན་མས། སྣུམ་འཁོར་གྱི་ཚོང་ལཱ་འབད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོད་མི་འདི་ཧ་གོ་ཞིནམ་ལས་ལྷན་ཁག་གིས་རྒུད་གསོའི་ཐབས་ཤེས་གཉིས་བཏོན་ཏེ་ཡོདཔ་ཨིན་མས། དེ་ཚུ་ཡང་སྣུམ་འཁོར་ནང་འདྲེན་བཀག་དམ་འདི་ཡངས་ཆག་མ་བཏང་ཚུན་ཚོད་སྣུམ་འཁོར་ནང་འདྲེན་གྱི་ཚོང་ལཱ་འབད་མི་ཚུ་གི་སྐྱིན་འགྲུལ་ལོག་བཏབ་ནི་ཚུ་ཕར་འཕུལ་རྐྱབ་བྱིན་ནི་ཨིན་མས། ད་རུང་ལྷན་ཁག་དང་རྒྱལ་གཞུང་དངུལ་ལས་དབང་འཛིན་གྱིས་འཛིན་སྐྱོང་གི་ཟད་འགྲོ་བཏང་ནིའི་དོན་ལས་སྐྱིན་འགྲུལ་ཚུ་སྐྱེད་ཕབ་སྟེ་བྱིན་ནིའི་འོས་འབབ་ཚུ་ཡང་བལྟ་ནི་སྦེ་ཨིན་མས། གསལ་བསྒྲགས་དང་འཁྲིལཝ་ད་ལྷན་ཁག་དང་རྒྱལ་གཞུང་དངུལ་ལས་དབང་འཛིན་གྱིས་རྒྱལ་ཁབ་ནང་སྣུམ་འཁོར་ནང་འདྲེན་བཀག་དམ་འདི་འབྲེལ་གྱིས་སྦེ་ཡངས་ཆག་བཏང་ནིའི་གནས་སྟངས་ཚུ་དབྱེ་ཞིབ་འབད་དོ་ཡོདཔ་སྦེ་ཨིན་མས། ནང་འདྲེན་བཀག་དམ་ནང་མ་ཚུད་མི་སྣུམ་འཁོར་ཚུ་ཡང་དངུལ་ཀྲམ་ས་ཡ་ཕྱེད་དང་གཉིས་མན་ཆད་འབད་མི་མཁོ་ཆེ་བའི་སྣུམ་འཁོར་ཚུ་དང་བཟོ་སྐྲུན་གྱི་འཕྲུལ་ཆས་དེ་ལས་སོ་ནམ་འཕྲུལ་ཆས་ཚུ་ཨིན་མས། དེ་ལས་ལྟ་བཤལ་དང་མི་མང་སྐྱེལ་འདྲེན་གྱི་སྣུམ་འཁོར་དཔེར་ན་གླ་འཁོར་དང་བཱསི་དེ་ལས་གློག་ཤུགས་སྣུམ་འཁོར་ཚུ་ཡང་ནང་འདྲེན་བཀག་དམ་མེདཔ་ཨིན་མས། ཏེ་ག་རི་འདི་རེ་རེ་སྦེ་ཉོ་བའི་སྒང་ལས་རོགས་ཀྱི་ནང་ལས་སྟོང་པ་སྦེ་མེན་པས། འདི་དང་བསྟུན་བསྟུན་གྱི་དངུལ་ཕོགས་འདི་ཏི་རུ་འདི་ཕར་སྤྲོད་དགོཔ་སྦེ་འབད་བའི་སྒང་ལས་ང་བཅས་ར་བུ་གཞི་ལུ་བསགས་ཏེ་བཞག་བཞགཔ་གི་རྡོག་ཐེ་འདི་ད་ལྟོ་ཕ་མ་སྐབས་ལས་ར་བརླག་བཞག་ད་པ་ཅིན་ཏེ་འདི་ཚུ་འདི་ང་བཅས་ར་ཕར་ཆ་ས་ལུ་བུ་ཆགས་ནི་མེདཔ་ཅིག་སྦེ་ཤུལ་མ་མ་འོངས་པ་ནང་ལུ་དེ་བཟུམ་གྱི་ཉེན་ཁ་ལུ་མི་འོང་ག་ཟེར། ང་བཅས་ཀྱིས་དབྱེ་ཞིབ་རྐྱབ་སྟེ་བརྟག་དཔྱད་འབད་བལྟཝ་ད་ལུ་དུམ་གྲ་ཅིག་འདི་ང་བཅས་ཀྱི་ས་གོ་ག་ནི་བ་ཆུང་བ་འབད་ནི་དེ་གིས་སྣུམ་འཁོར་གྱི་གྱངས་ཁ་འདི་ཡར་དྲག་ཡར་དྲག་འགྱོ་བ་ལས་སྒང་དེ་ལས་འབདན་ཨ་ཙི་ཅིག་འདི་སྟབས་མ་བདེཝ་འདི་ཏེ་སྣུམ་འཁོར་གྱིས་རང་ཐོནམ་མས་ཟེར་ཞུ་ནི་ལགས། དཔེར་ན་ད་ཚབ་ཚབ་སྦེ་ཕར་ཚུར་འགྱོ་ནི་གི་ཏེ་རང་གི་ཨ་ནི་རང་རང་སོ་སོ་གི་ཕར་ཚུར་འགྱོ་ནི་གི་ལཱ་ཅིག་ཐོནམ་ད་ལུ་གནམ་མེད་ས་མེད་ཨ་ནི་ཊ་ཕིག་ཇམ་འགྱོ་ནི་དེ་གིས་སྟབས་མ་བདེཝ་འདི་སྦོམ་སྦེ་རང་ཡོད་ཟེར་ཞུ་ནི་ལགས། ནང་འདྲེན་བཀག་དམ་འདི་དུས་ཅི་སྤྱི་ཟླ་7པ་ཚུན་ཚོད་སྣུམ་འཁོར་གྱི་ཐོབ་སྐལ་ཀོ་ཊ་ཐོབ་མི་ཞི་གཡོགཔ་ཚུ་ལུ་ཡང་ལག་ལེན་འཐབ་ནི་ཨིན་མས། ཏེ་ནད་ཡམས་ཐོན་པའི་ཤུལ་དངུལ་རྩིས་ལྷན་ཁག་གིས་སྣུམ་འཁོར་གྱི་ཀོ་ཊ་གི་ཚབ་ལུ་ཏི་རུ་ལེན་ནི་འདི་བཀག་བཞག་སྟེ་ཡོདཔ་ད་ཀོ་ཊ་ཐོབ་མི་ཞི་གཡོགཔ་དེ་གི་ཐོབ་སྐལ་འདི་གཡོག་བཀོལ་ནིའི་དོན་ལས་དུས་ཚོད་ལོ་བདུན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཀོན་ཇང་ཊི་ཝའི་ཊིས་ཟེར་མི་མིག་ནད་འདི་མགྱོགས་སུ་ཅིག་སྦེ་ཁྱབ་འགྱོ་དོ་ཡོདཔ་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡོད་པའི་རྒྱལ་ཡོངས་མིག་ཏོ་ལྟེ་བ་དང་འཁྲིལཝ་ད་དུས་ཅི་སྤྱི་ཟླ་7པ་ལས་ད་ལྟོ་ཚུན་ཚོད་མིག་ནད་ཐོབ་མི་གི་གནད་དོན་9000མ་ལངམ་ཅིག་ཐོ་བཀོད་འབད་དེ་ཡོད་ཟེར་བཤད་ཅི། ཨིན་རུང་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ནད་གཞི་འདི་འཇམ་ཏོང་ཏོ་སྦེ་བཀག་ཚུགས་ནི་ཨིནམ་ལས་མི་ཚུ་ཚ་གྱང་ལང་དགོཔ་མེད་ཟེར་ཨིན་མས། རྒྱལ་ཡོངས་མིག་ཏོ་ལྟེ་བ་ནང་ལས་དྲུང་འཚོ་ཚུ་གིས་སླབ་མིའི་ནང་ད་རེས་མིག་ནད་ཐོབ་མི་འདི་ཨ་རྟག་དང་ཕྱདཔ་ད་ཚར་10དེ་ཅིག་གིས་ར་ཡར་སེང་སོང་ནུག་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གསར་སྤང་རྫོང་ཁག་ནང་མིག་ནད་ཐོབ་མི་2400ལྷགཔ་ཅིག་སྙན་ཞུ་འབད་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་བསམ་གྲུབ་ལྗོངས་མཁར་དང་བསམ་རྩེ་རྫོང་ཁག་ནང་ལས་སྙན་ཞུ་འབད་དེ་འདུག། དྲུང་འཚོ་ཚུ་དང་འཁྲིལཝ་ད་ནད་གཞི་འདི་འགོ་དང་པ་ར་ལྷོ་ཕྱོགས་རྫོང་ཁག་ཚུ་ནང་ཐོན་ཡོད་རུང་ད་རེས་མི་རློབས་ཉུང་སུ་སྦེ་ཡོད་པའི་རྫོང་ཁག་ཚུ་ནང་ཡང་ཁྱབ་འགྱོ་ནུག་ཟེར་བཤད་ཅི། ཏེ་ནད་གཞི་འདི་གི་ནད་རྟགས་ཚུ་ཡང་མིག་ཏོ་གཡའ་ནི་དང་དམརཔོ་འགྱོ་ནི་དེ་ལས་མིག་ཆུ་ཐོན་ནི་དང་ཚ་ནི་དེ་བཟུམ་སྦེ་མིག་ཏོ་ནང་ལས་རྣག་ཚུ་ཐོན་དོ་ཡོདཔ་ཨིན་མས། ཨ་ནི་མིག་ཏོ་དང་པ་ར་ང་བཅས་མིག་ཏོ་བདུན་པ་བཟོ་དོ་བཟུམ་སྦེ་དེ་ལས་མིག་ཏོ་གཡའ། དེ་ལས་ཨ་ནི་ཡུདཔ་ཅིག་ལས་ཨ་ནི་ང་བཅས་ཀྱི་མིག་ཏོ་ཡུདཔ་ཅིག་ལས་ཕུ་ཡི་ཕུ་ཡི་སྦེ་མིག་ཏོ་དམརཔོ་འགྱོ། ཡུདཔ་ཅིག་ལས་ཨ་ནི་ཨ་ཝ་ཐོན་དོ་བཟུམ། ཡུདཔ་ཅིག་ལས་ཆུ་ཐོན་དོ་བཟུམ་སྦེ་འབད་འོང་ལགས། ད་ཨ་ནི་འབད་ནི་ད་རེས་ང་ར་སྨན་ཁང་ནང་ཚར་ཅིག་འོང་། དེ་ལས་ཕར་ཚུར་འོང་ཟེར་མནོ་སྦེ་མིག་ཤེལ་ལག་ལེན་ཅིག་འཐབ་སྦེ་ཨ་ནི་སྦེ་འབད་དོ། གཙོ་བོ་ར་ང་བཅས་ར་གི་ནད་གཞི་ན་ཚ་འདི་མིག་ཏོ་འབད་རུང་ནད་གཞི་ན་ཚ་ག་ཅི་འབད་རུང་ཏེ་གཙང་སྦྲ་འཕྲོད་བསྟེན་འདི་མས་པ་ལགས། ཏེ་གཙང་སྦྲ་འཕྲོད་བསྟེན་འདི་ང་བཅས་ར་གིས་ཏེ་བཟའ་འཐུང་འབད་ཞིནམ་ལས་དེ་ལས་ཏེ་མི་འཛོམས་ས་འགྱོ་རུང་ལགཔ་ཆུ་འཁྱུ། དེ་ལས་ཁ་ཆུ་བཤལ། ཏེ་ཨ་ནི་སྦེ་ཏེ་དེ་ལས་ནད་གཞི་ཅེཀ་རྐྱབ། ཨ་ནི་སྦེ་འབད་བ་ཅིན་ཏེ་འདྲོག་དགོཔ་ག་ནི་མིན་ནུག་ལགས། མིག་ཏོ་དམརཔོ་འགྱོ་ནི་གི་ནད་གཞི་འདི་ཚ་རིམས་བཟུམ་ཅིག་ཨིན་མས། ཏེ་ནད་གཞི་འདི་ཐོབ་པའི་སྐབས་ན་ཟུག་དུམ་གྲ་རེ་རྐྱབ་དོ་ཡོདཔ་མ་ཚད་གྲོད་པ་ཡང་རྐྱབ་མས། དེ་གིས་སྦེ་ནད་གཞི་འདི་ཐོབ་པའི་སྐབས་མིག་ཏོ་ནང་ལུ་མ་གཟིགས་མ་བཅུག་པར་ཆུ་སྦྲམ་སྦྲམ་གྱིས་འཁྱུ་བ་ཅིན་དྲག་ནི་མས། ང་གིས་འབད་བ་ཅིན་ཚ་གྱང་ལང་དགོཔ་མིན་འདུག་ཟེར་མནོཝ་མས། གཅིག་འདི་སི་ཀུལ་ནང་མས་ལགས། ད་སི་ཀུལ་ནང་ལས་ཏེ་ཨ་ལུ་ཚུ་གིས་ཏེ་ཁྱིམ་ནང་འབག་འོང་བའི་སྒོ་ལས་ཏེ་ནཱ་ད་རང་དང་རོགས་ཟེར་མིན་ནུག་ལགས། ད་ཁྱིམ་སོ་ཏེ་ག་ར་ད་ཏེ་ཨ་ནི་སྦེ་གང་སྟེ་འདུག་ཟེར་ཞུ་དོ་ལགས། ཏེ་དེ་མ་ཚད་ཏེ་ཇ་ཁང་ལུ་ཡང་ཏེ་དེ་བཟུམ་སྦེ་ར་ཏེ་གི་ཏེམ་ཏེ་ར་གང་སྟེ་འདུག་ཟེར་ཞུ་དོ་ལགས། ཚ་གྱང་འདི་གནམ་མེད་ས་མེད་ར་ཡོད་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་མི་འདི་ཡང་ད་ང་བཅས་འདི་ག་ཅི་སྨོ་ཟེར་བ་ཅིན་ག་རི་བཏང་སྦེ་བཟའ་མི་ཅིག་འབད་ནི་འདི་གིས་ལགས། ཏེ་ཡར་དང་མར་འགྱོ་ད་མིག་ཏོ་དམརཔོ་རེ་ཐོབ་འབད་བ་ཅིན་ད་རུང་ཏེ་ཨ་ནི་ནད་གཞི་འདི་ཐོབ་པ་ཅིན་ག་རི་བཏང་སྦེ་བཟའ་མི་ཚུགས་ནི་མས་ལགས། ཏེ་གཡུས་ཁ་ལུ་ཡང་ལཱ་འབད་སྦེ་བཟའ་མི་ཅིག་འབད་ནི་འདི་གིས་ལགས། ཏེ་ཨ་ནི་ཐོབ་པ་ཅིན་འདི་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་ལགས། དྲུང་འཚོ་ཚུ་གིས་སླབ་མི་ནང་ནད་གཞི་འདི་ཡང་ས་མཚམས་ཁྲོམ་ཚུ་ནང་ལས་ཐོབ་ཐོབ་བཟུམ་ཅིག་འདུག་ཟེར་ཨིན་མས། དོ་རུང་དྲུང་འཚོ་ཚུ་དང་འཁྲིལཝ་ད་ནད་གཞི་འདི་བཀག་ཚུགསཔ་མ་ཚད་མི་མང་ཤོས་ཅིག་ར་བདུན་ཕྲག་གཉིས་ཀྱི་ནང་འཁོད་དྲག་དོ་ཡོདཔ་སྦེ་བཤད་ཅི། ཨིན་རུང་མིག་ཏོ་ནང་ལས་རྣག་ལེ་ཤ་སྦེ་ཐོན་ནི་དང་མིག་ཏོ་གསལ་ཏོག་ཏོ་སྦེ་མི་མཐོང་ནི་དེ་ལས་ན་ཟུག་རེ་རྐྱབ་པ་ཅིན་ཉེ་འདབས་ཀྱི་སྨན་ཁང་ཚུ་ནང་འགྱོ་དགོ་ཟེར་ཨིན་མས། ཨ་ནི་ནད་གཞི་འདི་ཕར་དང་ཚུར་མི་སྤེལ་ནི་གི་དོན་ལས་གཙོ་བོ་ར་ང་བཅས་ལགཔ་འཁྱུ་ནི་འདི་གནམ་མེད་ས་མེད་ཁག་ཆེ་ལགས། ཆུ་ཁྱོམ་གྱི་ཨིན་ཏེ་འབད་རུང་འབད་ཆུ་ཚན་གྱི་ཨིན་ཏེ་འབད་རུང་འབད་གླང་ལེབ་དང་པི་ཙེ་སྦེ་འཁྱུ་དགོ་ལགས། ཏེ་ལགཔ་འཁྱུ་ནི་གི་གླང་ལེབ་དང་ཨ་ནི་ཚུ་མེད་ས་ས་གོ་ནང་འབད་བ་ཅིན་ང་བཅས་སྨན་ཡོད་མེན་ན་ལགས། སེ་ནི་ཊའི་ཛར་ཨ་ནི་ཅིག་སྐར་མ་ཕྱེད་ཀ་དེ་ཅིག་གི་ལགཔ་འཁྱུ་སྦེ་ཟེར་ཏེ་རུང་བཏུབ། ཏེ་གཙོ་བོ་ར་ང་བཅས་ར་ཚར་ཅིག་མིག་ནད་ཐོབ་ཞིནམ་ལས་མིག་ནད་ཐོབ་མི་ཨ་ལུ་འདི་ཨིན་རུང་ཨིན་མི་རྒན་ཤོས་ཨིན་རུང་ཨིན་གླང་ལེབ་འདི་ཚུ་ཨ་རྟག་ར་བཞག། དེ་ལས་རང་གི་ཨ་ཅུ་ཏོ་ར་གདོང་ཕྱག་ནི་གི་རས་འདི་ཚུ་སོ་སོ་སྦེ་བཞག་དགོ། ཏེ་དྲུང་འཚོ་ཚུ་གིས་སླབ་མི་ནང་བར་ན་ས་སྟོང་བཞག་ནི་དང་རང་གིས་བཟོ་བཟོ་ནི་ཅ་ཆས་ཚུ་ལག་ལེན་འཐབ་ནི་དེ་ལས་གློ་འཁོག་ནི་དང་ཨ་ཚི་རྐྱབ་པའི་སྐབས་ཁ་དང་ལྷ་པ་ཚུ་བསུབ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་གོ་རིམ་གཉིས་པ་འདི་སྤྱི་ཚེས་19ལུ་མཇུག་བསྡུ་མི་དང་བསྟུན་ཤིང་འབྲས་ཀྱི་ལྕངམ་ས་ཡ་གཅིག་ལྷགཔ་ཅིག་བཙུགས་ནུག། ཏེ་ལས་འགུལ་མཇུག་བསྡུ་བའི་དུས་སྟོན་འདི་ཡང་གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་ནང་སྦེ་བརྩི་སྲུང་འབད་ནུག། ཟླཝ་བདུན་གྱི་རིང་འགོ་འདྲེན་འཐབ་མི་ལས་འགུལ་འདི་གིས་མི་སེར་40000ལྷགཔ་ཅིག་དང་སློབ་གྲྭ་དེ་ལས་གཞུང་གི་ལས་སྡེ་དང་གྲྭ་ཚང་དེ་བཟུམ་སྦེ་སྒེར་གྱི་ལས་སྡེ་ཚུ་ལུ་ཕན་ཐོགས་ཏེ་འདུག། ལས་འགུལ་གོ་རིམ་གཉིས་པའི་ནང་ཚལ་ལུ་དང་སྟར་གོ་མེ་ཀ་ཌེ་མི་ཡ་ནཊ་དང་ཌེ་གཱོན་ཕུརུཊ་དེ་ལས་ཨལ་མོནཌ་དང་ཨར་ཝིན་མེང་གོ་དེ་བཟུམ་སྦེ་པི་ཀཱན་ནཊ་དང་ཀི་ཝི་ཚུ་བརྩིས་ཏེ་རིན་གོང་ཆེ་བའི་ཤིང་འབྲས་ཀྱི་ལྕངམ་ཚུ་བཙུགས་ཡོདཔ་ཨིན་མས། ལས་འགུལ་མཇུག་བསྡུ་གི་དུས་སྟོན་ནང་གསར་སྤང་རྫོང་བདག་གིས་བཀོད་མི་ནང་ཤིང་འབྲས་ཀྱི་ལྕངམ་ཚུ་བཙུགས་ནི་འདི་གྲོང་གསེབ་ཀྱི་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་མི་དབང་མངའ་བདག་རིན་པོ་ཆེ་གི་གསོལ་རས་ཨིནམ་ལས་མི་ཚུ་གིས་བདག་འཛིན་དང་བརྩི་མཐོང་བསྐྱེད་དགོ་ཟེར་ཨིན་མས། ཁྱིམ་རེ་རེ་བཞིན་དུ་གི་སྒོ་ཁ་ལུ་ཏེ་དེ་དུམ་ཅིག་ར་མི་སྡེ་བ་འབད་རུང་ཤིང་གི་ལྕངམ་ 15 16 10དེ་ཅིག་བཙུགས་ཏེ་གི་སྦེ་ཏེ་དེ་སྦེ་ཡོད་ཟེར་ཞུ་ནི། ཏེ་ཨ་ནི་བདག་འཛིན་འཐབ་སྟེ་གི་སྦེ་ཏེ་དེ་ལུ་དགོ་པའི་གི་ལུད་ལ་སོགས་པ་ཆུ་ལ་སོགས་པ་ཏེ་ལོ་ཐོག་དེ་ཚུ་བསལ་ཏེ་གི་སྦེ་དེ་བདག་འཛིན་འཐབ་ནི་གི་འགན་ཁུར་དེ་ཏེ་མི་སེར་རེ་རེ་བཞིན་དུ་གི་འགན་ཁུར་ཨིན་ཟེར་ཞུ་ནི་ལགས། ད་རུང་ལས་འགུལ་གོ་རིམ་གཉིས་པའི་སྐབས་གོ་རིམ་དང་པའི་ནང་བཙུགས་མི་ཤིང་འབྲས་ཀྱི་ལྕངམ་བརྒྱ་ཆ་30དེ་ཅིག་ཤི་མི་ཚུ་གི་ཚབ་ཡང་བཙུགས་ཡོདཔ་ཨིན་མས། ད་འདི་ཚུ་སྟོང་ཕྲག་སྦེ་ཕར་གཡུས་སྒོ་ནང་ལས་ཕར་བཏང་། གཡུས་རེ་རེ་བཞིན་དུ་ང་བཅས་ཀྱིས་ཤིང་འདི་ཚུ་ག་ཏེ་ཤི་ཤིཝ་ཨིན་ན་ཏེ་ལེགས་ཤོམ་སྦེ་དབྱེ་ཞིབ་རྐྱབ་ཞིནམ་ལས་ད་ཤིང་ཤི་ཤིཝ་གི་ཐོ་འདི་ཚུ་ལེན་ཞིནམ་ལས་དེ་ལས་ང་བཅས་ཀྱིས་ཏེ་ད་ཁོང་གི་སྒོ་ཁ་ཚུན་ཚོད་ར་བཀོད་སྦེ་འབད་ཞིནམ་ལས་ག་ར་ཚབ་བཙུགས་ཅི་ཟེར་ཞུ་ནི་ལགས། ཏེ་ཤིང་འབྲས་ཀྱི་ལྕངམ་ཚུ་ཡང་སོ་ནམ་དང་སྒོ་ནོར་ལྷན་ཁག་གིས་ལྟ་རྟོག་འབད་ནི་ཨིན་མས། དེ་ཡང་ལྕངམ་ཚུ་ལེགས་ཤོམ་སྦེ་སྐྱེ་དོ་ཡོདཔ་ཨིན་ན་དང་མེན་ན་གི་ཐད་ཁར་སོ་ནམ་ལས་ཁུངས་ཀྱིས་བདེ་སྲུང་རྒྱལ་ཡོངས་ཞབས་ཏོག་དང་མཉམ་འབྲེལ་འབད་དེ་ཞིབ་འཇུག་ཚུ་འགོ་འདྲེན་འཐབ་ནི་ཨིན་མས། ཏེ་ཞིབ་འཇུག་དེ་ཡང་སྤྱི་ཟླ་9པ་ལས་12པ་ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། དེ་གི་ཤུལ་ལས་སྙན་ཞུ་དང་འཁྲིལ་ཏེ་ལྕངམ་ཤི་མི་ཚུ་གི་ཚབ་ལུ་ལྕངམ་གསརཔ་ཚུ་སང་ཕོད་སྤྱི་ཟླ་2་པ་དང་3་པ་གི་བར་ན་དང་སྤྱི་ཟླ་6་པ་དང་7་པའི་གི་བར་ན་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དུས་ཅི་ལས་འགོ་བཙུགས་ཏེ་སློབ་རིམ་10་པ་དང་12་པའི་སློབ་ཕྲུག་ཚུ་གི་མོ་བཏབ་ཀྱི་ཆོས་རྒྱུགས་ཚུ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བཟོ་ཡོད་མི་འདྲི་ཤོག་ཚུ་བརྒྱུད་དེ་བཀལ་དགོ་ནི་ཨིན་མས། ཏེ་ཚོགས་སྡེ་དེ་གིས་འདྲི་ཤོག་ཚུ་ཡང་སློབ་གྲྭ་ཚུ་ནང་ལས་ཕར་ཡོངས་འབྲེལ་ནང་སྦེ་བཀྲམ་ནི་ཨིནམ་ད་དེ་ཡང་རྒྱལ་ཁབ་ནང་ཤེས་རིག་གི་ལམ་ལུགས་ཚུ་གནས་ཚད་དང་ལྡན་པའི་ཁར་ཅོག་འཐདཔ་ཡོདཔ་བཟོ་ཐབས་ལུ་ཨིན་མས། སློབ་རིམ་10་པ་དང་12་པའི་སློབ་ཕྲུག་སྟོང་ཕྲག་ཁལ་གཅིག་དེ་ཅིག་གིས་དུས་ཅི་སྤྱི་ཟླ་10་པའི་ནང་མོ་བཏབ་ཀྱི་ཆོས་རྒྱུགས་ཚུ་བཀལ་ནི་ཨིན་མས། ཁོང་ཆ་ཁྱབ་ཀྱིས་ཧེ་མ་བཟུམ་སྦེ་མེན་པར་དུས་ཅི་མོ་བཏབ་ཀྱི་ཆོས་རྒྱུགས་འདི་དུས་ཚོད་གཅིག་ཁར་སྦེ་བཀལ་ནི་ཨིནམ་མ་ཚད་འདྲི་ཤོག་ཚུ་ཡང་ཅོག་འཐདཔ་སྦེ་འོང་ནི་ཨིན་མས། ཏེ་ཆོས་རྒྱུགས་འདི་ཡང་སློབ་གྲྭའི་བདག་སྐྱོང་གིས་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་བཀོད་ཡོད་མི་ཚེས་གྲངས་དང་འཁྲིལ་ཏེ་འགོ་འདྲེན་འཐབ་དགོ་ནི་ཨིན་མས། There could be concerns related to uniformity in administering the exam. འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་ལམ་སྟོན་ཚུ་བཀྲམ་སྟེ་ཡོད་རུང་སློབ་གྲྭ་ཚུ་དང་འཁྲིལ་ཏེ་ལེན་ཤོག་ཚུ་བརྟག་ཞིབ་འབད་ནི་ནང་ཁྱད་པར་དུམ་གྲ་རེ་ཆགས་དོ་འོང་། དེ་བཟུམ་སྦེ་འདྲི་ཤོག་ཉེན་སྲུང་གི་ཐད་ཁར་ཡང་སྟབས་མ་བདེཝ་ཐོན་སྲིད་ནི་འོང་། དེ་ལས་འདྲི་ཤོག་ཚུ་ཡོངས་འབྲེལ་ནང་བཏང་ནི་ཨིནམ་ལས་ཡོངས་འབྲེལ་གྱི་རྒྱུན་ལམ་ལེགས་ཤོམ་མེད་མི་སློབ་གྲྭ་ཚུ་ནང་ལས་ཕར་འདྲི་ཤོག་ཚུ་ཕབ་ལེན་འབད་ནི་ནང་དཀའ་ངལ་ཚུ་ཐོན་དོ་འོང་། Good internet connectivity, they will probably face the issue in downloading the questions and then getting ready for the trial examinations. ཨིན་རུང་ཁོ་གིས་སླབ་མི་ནང་འདྲི་ཤོག་ཚུ་ཆོས་རྒྱུགས་རན་པ་ལུ་བདུན་ཕྲག་གཉིས་ཀྱི་ཧེ་མ་ལས་བཏང་ནི་ཨིནམ་ལས་དེ་བཟུམ་གྱི་སྟབས་མ་བདེཝ་ཚུ་མི་ཐོནམ་འོང་ཟེར་ཨིན་མས། We need to have a clear communication with the school to, you know, ensure that སློབ་གྲྭ་ཚུ་གིས་མོ་བཏབ་ཀྱི་ཆོས་རྒྱུགས་འགོ་འདྲེན་འཐབ་ནི་ནང་བྱ་སྒོའི་ལམ་ལུགས་ཧ་གོ་ནི་གི་དོན་ལས་འབྲེལ་བ་ལེགས་ཤོམ་སྦེ་འཐབ་ནི། དེ་བཟུམ་སྦེ་ཆོས་རྒྱུགས་ཚུ་དྭངས་གསལ་སྦེ་འགོ་འདྲེན་འཐབ་ཚུགས་ནི་གི་དོན་ལས་སློབ་གྲྭའི་དབུ་འཛིན་ཚུ་ལུ་ཡང་འགན་འཁྲི་བཀལ་ནི། Conduct a smooth and fair conduct of trial examinations. དེ་དང་གཅིག་ཁར་སློབ་དཔོན་ཚུ་དང་འཁྲིལཝ་ད་རྩ་གཞུང་ཚུ་སློབ་སྟོན་འབད་ཚར་ནི་གི་ཐད་ཁར་ཚ་གྱང་ཡོད་ཟེར་བཤད་ཅི། གདོང་ལེན་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་དུས་རྒྱུན་འབད་དོ་བཟུམ་སྦེ་ཏེ་ང་བཅས་ནཱ་ཀ་རི་ཀུ་ལམ་ནང་ཡོད་པའི་གི་ད་རྩ་གཞུང་ནང་ཡོད་པའི་གི་ཏེ་དོན་ཚན་འདི་ཚུ་ག་ར་སྟོན་མ་ཚར་བའི་གི་དཀའ་ངལ་ཅིག། ད་ལྟོ་བཟུམ་ཅིག་གི་གནས་སྟངས་ནང་འབད་དེ་འབད་རུང་ར་ཏེ་ང་བཅས་ཀྱི་དྲོ་པ་གི་ཐུན་གྱི་དུས་ཚོད་ནང་ལུ་ཏེ་དུས་ཚོད་ཕར་ཕྱིས་ཏེ་གི་སྦེ་ཨ་ལུ་འདི་ཚུ་དྲོ་པ་ཧ་སག་ནཱ་འབོ། ཏེ་དེ་ལས་ཕརསཊ་པི་རི་ཡོཌ་ཐུན་ཚན་དང་པ་འདི་འགོ་མ་བཙུགས་པའི་ཧེ་མ་ཏེ་དུས་ཡུན་ཆུ་ཚོད་1་དེ་ཅིག་གི་དོན་ལུ་ང་བཅས་ཨེགསི་ཊ་ར་ཀི་ལཱསི་སྦེ་ཐེབས་སྦེ་ལེན་ཏེ་གི་སྦེ་ཏེ་ཨ་ནི་སྦེ་ཨ་ལུ་འདི་ཚུ་ལུ་དཔེ་ཆ་སྟོན་ནི་ཁ་ཙ་ཁ་ཉིནམ་ལས་ར་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། འདི་ལུ་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་བཀོད་མི་ནང་སློབ་དཔོན་ཚུ་གིས་རྩ་གཞུང་ཚུ་སློབ་གྲྭའི་རྩ་གཞུང་ལས་ཚན་གྱིས་བཟོ་ཡོད་མི་རྩ་གཞུང་ཚུ་སློབ་སྟོན་འབད་དགོ་ཟེར་ཨིན་མས། As a teacher, we are very happy and excited to have a རྒྱལ་ཁབ་ནང་འཁོད་ཀྱི་སློབ་ཕྲུག་ག་ར་ལུ་འདྲི་ཤོག་ཚུ་ཅོག་འཐདཔ་སྦེ་འོང་ནི་ཨིནམ་ལས་ས་ལང་སྟེ་ཡོད། དེ་བཟུམ་སྦེ་སློབ་ཕྲུག་ཚུ་ཡང་ས་ལང་སྟེ་ར་ཡོདཔ་ལས་ཁོང་ཆ་ཁྱབ་ཀྱིས་སྐྱེ་ཚུགས་ཀྱི་ཆོས་རྒྱུགས་ཚུ་ལེགས་ཤོམ་སྦེ་རྐྱབ་ཚུགས་ཟེར་མནོཝ་མས། More confident and competent to sit for the board exams ལགས། ཏེ་ག་དེ་འབད་རུང་ཕར་ཊ་རའིལ་ཨེག་ཛམ་འདི་རྫོགས་ཞིནམ་ལས་ང་བཅས་སློབ་ཕྲུག་ཚུ་ག་ཅི་ལོང་ག་ཏེ་ལྷབ་དགོ་ན་རྩ་འགེངས་སོ་ཡོད་པ་ལགས་ཅིག། I also think that it's སློབ་ཕྲུག་ག་ར་གིས་ཆོས་རྒྱུགས་འདི་འདྲི་ཤོག་ཅོག་འཐདཔ་སྦེ་བཀལ་དགོ་ནི་ཨིནམ་ལས་འདྲ་མཉམ་དང་དྲང་བདེན་འོང་ནི་མས་ཟེར་མནོཝ་མས། Same questions. I'm excited because this time the དུས་ཅི་མོ་བཏབ་ཆོས་རྒྱུགས་ཀྱི་འདྲི་ཤོག་ཚུ་སྐྱེ་ཚུགས་ཆོས་རྒྱུགས་ཀྱི་འདྲི་ཤོག་བཟུམ་འོང་ནི་ཨིནམ་ལས་གནམ་མེད་ས་མེད་ས་ལང་སྟེ་ཡོད། དེ་ཡང་ང་བཅས་ཀྱིས་ལོ་ལྟར་ཆོས་རྒྱུགས་ཀྱི་དོན་ལུ་དཔེ་ཆ་ཚུ་མོ་བཏབ་ཆོས་རྒྱུགས་ཀྱི་འདྲི་ཤོག་ལུ་གཞི་བཞག་སྟེ་བལྟ་ཚུགས་ནི་མས། Just a little bit more of the type of questions that have come. ཨིན་རུང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བཀོད་མི་ནང་ལམ་ལུགས་འདི་ཕན་གནོད་ཀྱི་བརྟག་ཞིབ་ཚུ་འབད་བའི་ཤུལ་མ་འགྱུར་བཅོས་འགྱོ་སྲིད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ཚེས་21་ལུ་འབྲུག་དྭངས་གསལ་རྩོལ་སྒྲུབ་ཀྱིས་རྒྱལ་ཡོངས་ངན་ལྷད་དབྱེ་དཔྱད་ཀྱི་ཞིབ་འཇུག་སྙན་ཞུ་2023་ཅན་མ་གསར་བཏོན་འབད་མི་དང་འཁྲིལཝ་ད་རྒྱལ་ཁབ་ནང་ལས་སྡེ་ག་ཏེ་ལུ་ཡང་ངན་ལྷད་ཚུ་ཁྱབ་འགྱོ་དོ་ཡོདཔ་ཨིན་མས། ཏེ་སྙན་ཞུ་དེ་དང་འཁྲིལཝ་ད་མི་ཚུ་གིས་ངན་ལྷད་བྱུང་སའི་གནས་རིམ་ཡང་འགྱུར་དོ་ཡོདཔ་སྦེ་མཐོང་ནུག་ཟེར་ཨིན་མས། དེ་ཡང་སྤྱི་ལོ་2001་གི་ཞིབ་འཇུག་སྐབས་ངན་ལྷད་དེ་མང་སུ་ཅིག་བཀོད་ཁྱབ་ཀྱི་གནས་ཚད་ཁར་བྱུང་དོ་ཡོདཔ་སྦེ་ཨིན་རུང་དུས་ཅི་གི་ཞིབ་འཇུག་ནང་ངན་ལྷད་དེ་གནས་རིམ་དམའ་ས་ལུ་ཁྱབ་དོ་ཡོདཔ་སྦེ་ཨིན་མས། མི་སྡེ་ལས་ཚོགས་ཅིག་ཨིན་མི་འབྲུག་དྭངས་གསལ་རྩོལ་སྒྲུབ་ཀྱིས་འགོ་འདྲེན་འཐབ་སྟེ་ཡོད་མི་ཞིབ་འཇུག་དེ་ཡང་རྒྱལ་ཁབ་ནང་ལུ་མི་སེར་ཚུ་གིས་མནོ་བསམ་བཏང་ཐངས་གུ་གཞི་བཞག་སྟེ་ ངན་ལྷད་ཀྱི་གནས་སྟངས་ཚུ་ཧ་གོ་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་མས། སྙན་ཞུ་འདི་ནང་ལུ་མི་མང་གིས་ཞབས་ཏོག་བྱིན་མི་ཚུ་གི་ནང་འཁོད་ངན་ལྷད་ཀྱི་དབྱེ་བ་དང་ཁྱབ་ཚད་འགྲོས་དང་གནས་རིམ་ཚུ་གི་སྐོར་ལས་བརྡ་དོན་ཚུ་ཡོདཔ་ཨིན་མས། ཞིབ་འཇུག་དང་འཁྲིལཝ་ད་ངན་ལྷད་ཚུ་གནས་རིམ་དམའ་ས་ཁ་ཐུག་ཁྱབ་འགྱོ་མི་འདི་གིས་ངན་ལྷད་ཀྱི་གནད་དོན་ཚུ་མགྱོགས་སུ་ཅིག་སྦེ་ཡར་སེང་འགྱོ་བའི་བརྡ་སྟོན་འོང་ཟེར་ཨིནམ་ད་འདི་ཡང་མི་མང་ཞབས་ཏོག་བྱིན་མི་མང་ཤོས་ཅིག་ར་གནས་རིམ་དམའ་ས་ལུ་ཡོད་ནི་འདི་གིས་ཨིན་མས། Based on the study སྤྱི་ལོ་2016དང་2020ལུ་ཞིབ་འཇུག་ཅིག་འགོ་འདྲེན་འཐབ་མི་ཚུ་གུ་གཞི་བཞགཔ་ད་དུས་ཅི་གི་སྙན་ཞུ་ནང་འབྲུག་ལུ་ངན་ལྷད་འདི་ཡར་སེང་འགྱོ་དོ་ཡོདཔ་སྦེ་སྟོནམ་ཨིན་མས། ཨིན་རུང་ལེགས་སྒྱུར་ཅིག་ག་ཅི་མཐོང་ཅི་གོ་ཟེར་བ་ཅིན་མི་ཚུ་གིས་ངན་ལྷད་ཀྱི་སྐོར་ལས་དྲན་པ་བཏང་སྟེ་ངན་ལྷད་བཀག་ནི་ནང་སྙན་ཞུ་འབད་ནི་ནང་གྲ་སྒྲིག་འབད་སྡོདཔ་ཨིན་མས། གཙོ་བོ་ར་ལས་སྡེ་དེ་ཚུ་གིས་ཚུལ་དང་མཐུན་པའི་སྤྱོད་ལམ་བཟངམ་ཚུ་ཡར་དྲག་གཏང་དགོཔ་འདུག། It's just that now, concerned ཁོ་གིས་སླབ་མི་ནང་མི་ཚུ་གིས་ངན་ལྷད་ཀྱི་སྐོར་ལས་སྙན་ཞུ་འབད་ནི་འདི་ཡང་འཛོམས་དཔང་ཚུ་ལུ་ཉེན་སྲུང་མེད་མི་དང་འཛོམས་དཔང་ཚུ་གིས་སྒེར་གྱི་དབང་ལུ་ཐོ་ཕོག་ནི་འདི་གིས་འཚེརཝ་མས་ཟེར་བཤད་ཅི། ཞིབ་འཇུག་འདི་ནང་ལས་ངན་ལྷད་དར་ཁྱབ་ཆེ་ཤོས་ལྔ་པོ་འདི་ཡང་དབང་འདུ་ཐལ་མི་དང་ཁེ་ཕན་ལྟག་སྤྲོད་གསར་བཏོན་མ་འབད་མི་དེ་ལས་དབང་ཚད་ལོག་སྤྱོད་འབད་མི་དང་ངན་ལྷད་ཚུ་གསང་བཞག་ནི་དེ་བཟུམ་སྦེ་མ་དངུལ་ལོག་སྤྱོད་ཚུ་ཨིནམ་སྦེ་མཐོང་ནུག། ཏེ་ངན་ལྷད་ཀྱི་ལཱ་ཚུ་མང་ཤོས་ཅིག་ར་ལས་སྡེ་ཚུ་ནང་གནས་རིམ་དམའ་ས་ཁ་ཐུག་འབྱུང་དོ་ཡོདཔ་ཨིན་མས། དེ་ལས་མི་མང་ཞབས་ཏོག་བྱིན་མི་དབྱེ་ཁག་12ཡོད་པའི་གྲས་ལས་ངན་ལྷད་ཀྱི་ཁྱབ་ཚད་མཐོ་ཤོས་ར་ཞི་གཡོགཔ་དང་དེ་གི་འོག་ལས་ས་གནས་གཞུང་གི་ལཱ་འབད་མི་དེ་ལས་སྒེར་སྡེ་དང་ལས་འཛིན་ཚུ་ཨིནམ་སྦེ་མནོ་བསམ་བཏང་དོ་ཡོདཔ་ཨིན་མས། དེ་དང་གཅིག་ཁར་ངན་ལྷད་ཀྱི་ཁྱབ་ཚད་དམའ་ཤོས་ར་ཆོས་སྡེའི་མི་ངོམ་དང་རྒྱལ་སྤྱིའི་ལས་སྡེ་ཚུ་གི་ལཱ་འབད་མི་དེ་ལས་མི་སྡེ་ལས་ཚོགས་དང་གཞུང་མིན་ཚོགས་པ་ནང་ལཱ་འབད་མི་ཚུ་ཨིནམ་སྦེ་མནོ་དོ་ཡོདཔ་ཨིན་མས། ཞིབ་འཇུག་དང་འཁྲིལ་ཏེ་འབྲུག་དྭངས་གསལ་རྩོད་སྒྲུབ་ཀྱིས་ངན་ལྷད་ཀྱི་སྐོར་ལས་བརྡ་དོན་དང་སྙན་ཞུ་ཚུ་བྱིན་མི་ཚུ་ཉེན་སྲུང་འབད་ནིའི་དོན་ལས་བཅའ་ཁྲིམས་ཅིག་བརྩམ་དགོཔ་སྦེ་རྒྱབ་སྣོན་འབད་ནུག། ད་རུང་ངན་ལྷད་བཀག་ནི་གི་དོན་ལས་ངན་ལྷད་བཀག་སྡོམ་གྱི་སྲིད་བྱུས་ཚུ་གི་སྐོར་ལས་བརྡ་དོན་ཚུ་སྤེལ་ནི་ནང་བརྡ་བརྒྱུད་ཚུ་དང་གཅིག་ཁར་མཉམ་འབྲེལ་འབད་དགོཔ་དང་ས་གནས་གཞུང་གི་གནས་ཚད་ཁར་མི་སྡེའི་འབྲེལ་བ་ཚུ་ཡར་དྲག་གཏང་དགོཔ་འདུག་ཟེར་བཀོད་ནུག། ཞིབ་འཇུག་འདི་ལོ་གསུམ་གྱི་བར་ན་ཚར་རེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། ཧེ་མའི་ཟླཝ་དག་པ་ཅིག་གི་ནང་འཁོད་བུམ་ཐང་ལུ་མཆོད་རྟེན་དག་པ་ཅིག་ལོང་ཡོདཔ་ཨིན་མས། ཏེ་རྫོང་ཁག་དེ་ནང་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་སྟང་དང་ཨུ་ར་དེ་ལས་རྒྱ་ལི་མཁར་ལུ་མཆོད་རྟེན་གསུམ་ལོང་ནུག་ཟེར་བཤད་ཅི། དེ་བཟུམ་སྦེ་ཆུ་སྨད་རྒེད་འོག་ནང་ལུ་ཡང་གནས་པའི་ཕོ་བྲང་ཆུང་ཀུ་ཅིག་ཡང་བཅོམ་ཡོདཔ་ཨིན་མས། ཨུ་ར་རྒཔོ་དང་འཁྲིལ་བ་ཅིན་དུས་ཅི་སྤྱི་ཟླ་བདུན་པའི་སྤྱི་ཚེས་4གི་ཚེ་ཤིང་མཁར་ལུ་མཆོད་རྟེན་ཅིག་ལོང་ཡོད་རུང་ཨརཝ་རྐུ་མི་དེ་ད་ལྟོ་ཡང་བདའ་མ་ཟུན་པར་ཡོད་ཟེར་ཨིན་མས། དེ་ལས་སྟང་ཚོགས་པ་གིས་སླབ་མི་ནང་ཟླཝ་གསུམ་དེ་ཅིག་གི་ཧེ་མ་ཁོང་གི་རྒེད་འོག་ནང་ལུ་ཡང་མཆོད་རྟེན་ཅིག་ཨརཝ་ཤོར་ཏེ་དེ་གི་སྐོར་ལས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ཡི་ཟེར་ཨིན་མས། དེ་བཟུམ་སྦེ་ལྕམ་མཁར་ཁྲོམ་གྱི་ཁྲོམ་སྡེའི་ངོ་ཚབ་ཀྱིས་ཡང་ཟླཝ་གཅིག་དེ་ཅིག་གི་ཧེ་མ་རྒྱ་ལི་མཁར་ལུ་མཆོད་རྟེན་ཅིག་ལོང་ཡོདཔ་སྦེ་བཤད་ཅི། ཏེ་ཆུ་སྨད་རྒཔོ་གིས་ཡང་བདུན་ཕྲག་གཉིས་ཀྱི་ཧེ་མ་ཆུ་སྨད་རྒེད་འོག་ནང་གནས་པའི་ཕོ་བྲང་ཆུང་ཀུ་ཅིག་ཡོད་མི་དེ་ཡང་ཨརཝ་ཤོར་སོ་ནུག་ཟེར་ཨིནམ་ད་ཕོ་བྲང་དེ་ལོ་10གྱི་ཧེ་མ་ཡང་ཨརཝ་ཤོར་བའི་ཤུལ་ལོག་བཞེངས་ཏེ་ཡོདཔ་ཨིན་མས། ཨིན་རུང་ཆོས་འཁོར་རྒེད་འོག་ནང་མཆོད་རྟེན་ཨརཝ་ཤོར་ཡོད་པའི་སྙན་ཞུ་མེདཔ་ཨིན་མས། དེ་དང་གཅིག་ཁར་རྫོང་ཁག་གི་ཧོངས་ལས་ས་གནས་གཞུང་གི་འགོ་ཁྲིདཔ་ཚུ་ལུ་གཡུས་ཁའི་མི་ཚུ་ལུ་དྲན་པ་བཏོན་སྡོད་དགོ་པའི་སྐོར་ལས་སྙན་ཞུ་འབད་ཡོདཔ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་སྐུ་གསུང་ཐུགས་རྟེན་དང་གཟུངས་དང་འབྲེལ་བའི་གནོད་འགེལ་དེ་དབྱེ་རིམ་དང་པའི་ཉེས་ཅན་སྨིན་དགོཔ་སྦེ་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། བློན་ཆེན་གྱིས་གསུངས་མི་ནང་མོང་སྒར་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་འདི་ད་རེས་གཞི་བསྒྱུར་སྦོམ་སྦེ་ར་འབད་དོ་ཟེར་ཨིན་མས། ཏེ་གཞི་བསྒྱུར་གྱི་ལཱ་ཚུ་འབད་ནི་ནང་རྒྱབ་སྐྱོར་འབད་ནི་གི་དོན་ལས་རྒྱལ་ཁབ་ནང་འཁོད་དང་ཕྱི་ཁའི་མཁས་མཆོག་ཚུ་འཕྲལ་འཕྲལ་ར་འོང་དོ་ཡོདཔ་ལས་ད་རེས་མཐོ་རིམ་སློབ་གྲྭ་འདི་གནས་སྐབས་ཅིག་གི་དོན་ལས་ཐིམ་ཕུག་དཀར་སྦི་ས་ལུ་སྤོ་སྟེ་ཡོདཔ་ཨིན་མས། ད་རུང་བློན་ཆེན་དང་འཁྲིལཝ་ད་མཐོ་རིམ་སློབ་གྲྭ་འདི་རྒྱ་སྐྱེད་འབད་ནི་ནང་རྒྱལ་པོའི་ཞིང་གི་ས་གོ་འདི་ཚད་གཅིག་ལས་བརྒལ་མེད་མི་ལུ་བརྟེན་ཐིམ་ཕུག་ལུ་སྤོ་དགོཔ་ཐོན་ཡི་ཟེར་ཨིན་མས། རྒྱང་བསྒྲགས་རེ་ཌིའོ་ཡི་དངོས་སོན་སྐབས་མི་ཚུ་གིས་དྲི་བ་ཞུ་བའི་ལན་ལུ་བློན་ཆེན་གྱིས་གསུངས་མི་ནང་མཐོ་རིམ་སློབ་གྲྭ་འདི་ནང་སློབ་ཕྲུག་ཚུ་གིས་ཤེས་ཡོན་ལེགས་ཤོམ་སྦེ་སྦྱང་ནིའི་དོན་ལུ་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མིན་འདུག་ཟེར་ཨིན་མས། དེ་གིས་སྦེ་ད་རེས་རྒྱལ་པོའི་ཞིང་མཐོ་རིམ་སློབ་གྲྭ་འདི་ནང་གཞི་རྟེན་མཐུན་རྐྱེན་རྒྱ་སྐྱེད་གཏང་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཁྱིམ་འདི་ཚུ་ཡང་བཅོ་ཁ་རྐྱབ་ནི་སབ་ཁྲ་གསརཔ་བཟོ་ནི་སབ་ཁྲ་གསརཔ་བཟོ། ད་ད་རེས་སབ་ཁྲ་བཟོ་བའི་བསྒང་ཨིན་ལགས། སབ་ཁྲ་གསརཔ་འདི་ཚུ་ཡང་ ཏེ་ཕྱིའི་བཟོ་བཀོད་འདི་ཚུ་ག་ར་ཕྱིའི་རྒྱལ་ཁབ་ཀྱི་ཕརམ་ཅིག་གིས་བཟོ། ཏེ་ང་བཅས་འབྲུག་པའི་གི་རྒྱན་ཆ་བཀལ་ནི་འདི་ཚུ་ང་བཅས་ར་མར་ད་ལྟོ་ཁར་བན་ཌི་གི་ཨིན་ཇི་ནི་ཡར་ཀོ་ལེཇ་གི་ཨར་ཀི་ཊེག་ཅར་ཌི་པཱརཊ་མེནཊ་གིས་ཁོང་གིས་བཀལ་དོ་ལགས། ད་ཨ་ནི་བཀལ་ཚརཝ་ད་ལན་ཕར་གསརཔ་རྐྱབ་དགོ་པས། རྐྱབ་པའི་སྐབས་ལུ་ཨ་ལུ་དཔེ་ཆ་ལྟ་དགོ་པས། སྒུག་སྡོད་པ་མི་བཏུབ་པས། ལགས། ཨ་ནི་འབད་ནི་འདི་གིས་ད་རེས་གནས་སྐབས་ཅིག་སྦེ་ནཱ་ཀ་སྦེ་ས་ཆ་མེད་ནཱ་སྤོ་སྟེ་ཡོད་ལགས། གནས་སྐབས་ཅིག་གི་སྦེ། ད་རུང་བློན་ཆེན་དང་འཁྲིལཝ་ད་རྒྱལ་པོའི་ཞིང་ལུ་བདེ་སྲུང་སྦྱོང་བརྡར་ལྟེ་བ་ཡང་གཞི་བཙུགས་འབད་དེ་ཡོདཔ་ལས་མཐོ་རིམ་སློབ་གྲྭའི་གཞི་བསྒྱུར་གྱི་ལཱ་དང་སྦྱོང་བརྡར་ཚུ་འབད་ཚུགས་ཟེར་ཨིན་མས། དེ་བཟུམ་སྦེ་བློན་ཆེན་གྱིས་འབད་བ་ཅིན་རྒྱལ་པོའི་ཞིང་ལུ་བདེ་སྲུང་སྦྱོང་བརྡར་ལྟེ་བ་དང་ཡང་ཅིན་འཕྲུལ་རིག་སྦྱོང་བརྡར་ལྟེ་བ་བཙུགསཔ་དྲག་ག་ཡང་ཅིན་བརྡ་དོན་འཕྲུལ་རིག་སྤེལ་ཁང་བཙུགསཔ་དྲག་ག་གི་སྐོར་ལས་མཁས་མཆོག་ཚུ་དང་གཅིག་ཁར་བསྟུན་གྲོས་ཚུ་འབད་ཡི་ཟེར་ཨིན་མས། ཏེ་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་དེ་ཡང་སྤྱི་ལོ་2017ལུ་སྒོ་འབྱེད་འབད་མི་དང་བསྟུན་སློབ་ཕྲུག་79གིས་བརྡ་དོན་འཕྲུལ་རིག་ནང་མཐོ་རིམ་ཤེས་ཚད་སྦྱངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། བློན་ཆེན་བློ་གྲོས་ཚེ་རིང་གིས་འབྲུག་རྒྱང་བསྒྲགས་རེ་ཌི་ཡོ་ནང་མངོན་གསལ་གྱི་དྲི་ལན་གྱི་ལས་རིམ་ཅིག་ནང་གཞུང་གིས་དབང་བའི་ལས་སྡེ་ཚུ་ལུ་དངུལ་ཕོགས་ཡར་སེང་གི་གནད་དོན་གུ་ལུ་ཡང་གསུངས་གནང་ཡོདཔ་ཨིན་མས། དེ་ཡང་བློན་ཆེན་གྱིས་གསུངས་མི་ནང་ད་རེས་དངུལ་རྩིས་ལྷན་ཁག་འདི་གཞུང་གིས་དབང་བའི་ལས་སྡེ་གཉིས་ལས་དངུལ་ཕོགས་ཡར་སེང་གི་གྲོས་འདེབས་ལུ་འགོ་པའི་བསྒང་ར་འདུག་ཟེར་ཨིན་མས། ཨིན་རུང་ལས་སྡེ་ག་ར་ལས་དངུལ་ཕོགས་ཡར་སེང་གི་གྲོས་འདེབས་ཚུ་ལྷོད་པའི་ཤུལ་མ་ལྷན་རྒྱས་གཞུང་ཚོགས་ནང་གསུང་གྲོས་གནང་འོང་ཟེར་ཨིན་མས། ཏེ་དང་ཞག་གཞུང་གིས་ཞི་གཡོགཔ་དང་སྤྱི་གཡོགཔ་ཚུ་ལུ་དངུལ་ཕོགས་ཡར་སེང་འབད་བའི་ཤུལ་མ་གཞུང་གིས་དབང་བའི་ལས་སྡེ་13གྱི་བཀོད་ཁྱབ་གཙོ་འཛིན་འགོ་དཔོན་ཚུ་ལུ་དངུལ་རྩིས་ལྷན་ཁག་ལུ་དངུལ་ཕོགས་ཡར་སེང་གི་གྲོས་འདེབས་ཕུལ་དགོཔ་སྦེ་བཀོད་རྒྱ་གནང་ནུག། ད་རུང་བློན་ཆེན་གྱིས་གསུངས་མི་ནང་དངུལ་ཕོགས་ཡར་སེང་ག་དེམ་ཅིག་སྦེ་འོང་ག་དེ་ལས་སྡེ་རང་སོའི་གྲོས་འདེབས་དང་ལྷན་རྒྱས་གཞུང་ཚོགས་དང་དངུལ་རྩིས་ལྷན་ཁག་གི་གྲོས་ཐག་ལུ་རག་ལས་འོང་ཟེར་ཨིན་མས། དེ་ལས་དེ་གི་སྙན་ཞུ་དེ་མགྱོགས་པ་ར་གསལ་བསྒྲགས་འབད་འོང་ཟེར་ཨིན་མས། ད་རེས་དངུལ་རྩིས་ལྷན་ཁག་གིས་སྦེ་གཞུང་གི་དབང་བའི་ལས་འཛིན་SOEག་ར་ལུ་ཁྱབ་བསྒྲགས་བཏང་། ཁྱེད་དངུལ་ཕོགས་ཡར་སེང་ཨ་རྟག་བཟུམ་སྦེ་གཞུང་གཡོགཔ་ཡར་སེང་ཐོབ་དང་ཁྱེད་ཐོབ་ནི་ཡོད། ད་དུས་ཅི་འབད་རུང་ར་ཁྱེད་ཡར་སེང་ཐོབ་ནི་གི་འཆར་གཞི་འདི་ཚུ་ག་དེ་སྦེ་བཟོ་དོ། ཁྱེད་ར་གི་གཞུང་གི་དབང་བའི་ལས་འཛིན་ཁྱེད་ར་ལས་འཛིན་ནང་གི་འབབ་ཁུངས་ག་དེ་སྦེ་ཡོད། ག་དེ་རེ་གནང་ནི་གི་འཆར་གཞི་ཡོད། ག་དེ་སྦེ་གནང་ཚུགས་ཟེར་གྱི་ཞུ་བ་ཕུལ། གཞུང་གི་དབང་བའི་ལས་འཛིན་ང་བཅས་དངུལ་རྩིས་ལྷན་ཁག་ནང་ཡོད་མི་12དེ་ཅིག་ཡོད་ས་ལས་གཞན་མི་12ལྷོད་ཅི་གཉིས་མ་ལྷོད་ཡོད་ཟེར་སླབ་དེ་ལགས། ཨ་ནི་ལྷོདཔ་ཅིག་ར་མདོར་བསྡུས་ག་ར་འབད་སྦེ་ལྷན་རྒྱས་གཞུང་ཚོགས་ནང་འབག་ཐོན་འོང་ཟེར། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ།